ཡ་ལགས་སོ་ལགས། ད་ཁ་ཙ་གི་འཕྲོ་མཐུད་ཞུ་གེ་ལགས། ད་ཁ་ཙ་ཁྲོ་ཐུང་འདི་གིས་ཏེ་གླུ་ཅིག་བཏང་ཡི་ཟེར་ཡང་ན་བཞག་ཡི་སྨོ་ལགས། ད་གླུ་འདི་ག་དེ་སྦེ་བཏང་དོ་ཟེར་བ་ཅིན། ད་བྱང་ལྷ་རྟ་མགྲིན་དམར་པོ་མཁྱེན། སྟག་རོང་ཀླུ་ཡི་ཁ་འཛིན་མཛོད། ཅི་བསམ་ལག་ཏུ་ལེན་པར་ཤོག་ཟེར། ད་ལྷ་རྟ་མགྲིན་དམརཔོ་འདི་མཁྱེན་ཟེར་ཨིན་པས་ལགས། ད་ང་སྟག་རོང་དཔོན་ངེ་གི་ཀླུ་ཡི་ཁ་འཛིན་མཛོད་དགོ་ཟེར། ངེ་གི་ཅི་བསམ་པའི་དོན་འདི་ཚུ་ག་ར་ལག་པར་ལེན་ནི་ཡོདཔ་སྦེ་བསམ་པའི་དོན་འགྲུབ་པར་ཤོག་ཅིག་ཟེར་སྨོན་ལམ་བཏབ་པའི་ཤུལ་ད་ཁོ་རའི་གི་ཨམ་འདི་ལུ་དམ་ཚིག་མེད་བདེན་ཟ་ཟེར། ཁྱོད་ཀྱི་ཁ་འདི་ར་གི་ཁ་བཟུམ་སྦེ་ཟེར། ཁ་ལས་མར་ཐོན་མི་གི་བློ་འདི་ཚུ་དུག་བཟུམ་སྦེ་ཟེར། དུག་གི་ལྕེ་བཟུམ་ཅིག་ཐོན་སྦེ་ཁྱོད་ཟེར་སླབ་མས། ཁྱོད་རྣམ་ཅོ་འདི་ནཱ་ཉན་ད་སྨ་རེ་ཟེར། དམ་ཚིག་མེད་ད། ལྷ་གིས་གནང་མི་གི་ལུང་བསྟན་འདི་ཚུ་མ་གསལཝ་བཟུམ་ཅིག་འབད་བ་ཅིན་ཁྱོད་ཀྱིས་སླབ་མི་གི་བློ་འདི་བདེན་ཟེར་སླབ་མི་འདི་ཁྱོད་ཆ་ར་སྣང་བ་འཁྲུལ་བའི་རྟགས་ཨིན་མས་སྨ་རེ་ཟེར་སླབ་མས་ལགས། རོགས་ལྷ་རྟ་མགྲིན་གྱིས་ལུང་བསྟན་མི་གི་ལུང་བསྟན་འདི་ལུ་ཁྱོད་ཆ་མ་བཞག་པར་ཁྱོད་མི་བདེན་ལོ་ཕུ་ཡར་ལོ་རྡོ་མར་ལོ་ཟེར་ཨ་ནི་སྦེ་སླབ་མི་འདི་ལྟས་ངན་འགྱུར་གྱི་སྣ་འདྲེན་ནི་གི་རྟགས་མཚན་ཨིན་པས་ཟེར་སླབ་མས། ད་རེས་རྟེན་འབྲེལ་གྱི་ཉིནམ་འདི་ལུ་རྟེན་འབྲེལ་འགྲིག་ནི་མེན་པར་རྟེན་འབྲེལ་ཆག་ནི་གི་རྟེན་འབྲེལ་འཆུག་ནི་གི་བློ་ཁྱོད་ཨ་ནི་བཟུམ་ཙང་ཙ་སླབ་ཨིན་པས་ཟེར་མས། ཁྱོད་ཀྱི་ཁ་གི་མཆུ་ཏོ་འདི་ང་ལྟོ་མ་གོ་བ་ཟེར་སླབ་དོ་བཟུམ་ཅིག་ཨིན་པས། ཁྱོད་ཨིན་ནི་འདི་ངེ་གི་ཨ་ལུ་དགུ་གི་ཨའི་ཨིན་ཟེར་སླབ་མས། ད་ཨ་ནི་ཁྲོ་ཐུང་ལུ་བུ་དང་བུམོ་ག་ར་འདུག། ད་ཨ་ནི་བདེན་ཟ་འདི་ལུ་ཨ་ནེམ་ཅིག་ཡོད་དོ་མས་ཏེ། ཁྱོད་ཨིན་ནི་འདི་སྟེང་དེ་ར་ངེ་གི་བུ་ངེ་གི་ཨ་ལུ་དགུ་གི་ཨའི་ར་ཨིན་ཟེར། ཨིན་རུང་ད་ང་ལུ་ཁྱོད་དགོཔ་མིན་འདུག་སྨ་རེ་ཟེར་སླབ་མས། ངེ་གི་སྟག་རོང་གི་ཕོ་བྲང་གི་ནང་ན་ལུ་བཅུད་འདི་ད་སེང་ལྕམ་འདི་འོང་ནི་འབད་དོ་ཟེར། ཨ་ནི་སེང་ལྕམ་འདི་འོང་མི་གི་ཉིནམ་ལས་འགོ་བཙུགས་ཏེ་གི་སྦེ་ངེ་གི་སྟག་རོང་གི་བང་མཛོད་ཀྱི་ལྡེ་མིག་དེ་ལས་སྟག་རོང་གི་བང་མཛོད་ཀྱི་གཟིམ་ཆུང་གསུམ་ཟེར་ཡོད་དོ་མས། ཨ་ནི་འདི་ཚུ་གི་དབང་ཚད་ག་ར་ང་སེང་ལྕམ་འདི་གི་ལག་པར་སྤྲོད་ནི་ཨིན་སྨ་རེ་ཟེར། ད་ཁྱོད་ལུ་དབང་ཚད་དགོ་ར་དགོ་པ་ཅིན་ཨ་ནི་ཆ་ར་ད་བཟའ་རིས་ཟེར་ཆོག་ཟེར་ཏེ་བཞེས་སྒོ་འབད་ནི་ཟེར་སླབ་པའི་ལོ་རྒྱུས་ཨིན་པས། བཞེས་སྒོ་འབད་ནི་ལྷོད་དེ་ལྷོད་ཆ་འདི་ཚུ་འཁྱུ་ནི་ཨ་ནི་འདི་ཚུ་གི་དབང་ཚད་འདི་ཁྱོད་ཀྱི་ལག་པར་བཟུང་དགོ་པ་ཅིན་ཨ་ནི་འདི་ཚུ་བཟུང་ཟེར་སླབ་མས། དེ་སྦེ་ང་འབད་མི་ཚུགས་ཟེར་སྦེ་མནོ་བསམ་བཏང་པ་ཅིན་ཁྱོད་ར་ཉིནམ་ནངས་པ་ལས་ས་ག་དགའ་ས་ལས་ཕར་ལུ་ཁྱོད་ར་ཐོན་ཞིནམ་སྦེ་སྤྱང་འཁྱམ་སྟེ་གི་སྦེ་ཁྱོད་རའི་རྐངམ་ཐུ་རྐངམ་ཐུ་འདི་ཡར་ནི་ར་ཨིན་སྨ་རེ་ཟེར། ད་ང་ལུ་ཁྱོད་དགོཔ་མིན་འདུག་ཟེར། ད་གནམ་གྱི་ག་ཅི་ལོ་དགུན་ལུ་གི་ཆར་པའི་གི་ཁྱེགས་འདི་ཨ་ནི་འདི་གནམ་སོ་ཁ་དྲོས་ཏེ་འོང་པའི་སྒང་ལས་ཁྱེགས་འདི་མ་ཞུ་བར་ཐབས་ར་མེད་ཟེར་སླབ་མས། གནམ་དགུན་གྱི་ཁྱེགས་འདི་གནམ་སོ་ཁ་གི་དྲོས་ཏེ་འོང་པའི་སྒང་ལས་ཞུ་ར་ཞུ་དགོ་ཟེར། དེ་བཟུམ་སྦེ་གནམ་སེར་ཁ་གི་ལོ་ཐོག་འདི་ཚུ་གནམ་དགུན་གྱི་བ་མོ་འདི་ཚུ་འོང་པའི་སྒང་ལས་དེ་ལས་ཞུ་ར་ཞུ་བཏང་མི་སྨ་རེ་ཟེར་སླབ་མས་ལགས། ཨ་ནི་བཟུམ་སྦེ་ད་སེང་ལྕམ་འདི་འོང་པའི་སྒང་ལས་བདེན་ཟ་ཆ་ར་མ་སྡོད་པར་འགྱོ་བ་ཅིན་ཏེ་ག་ཅི་ལོ་ཁྱོད་འགྱོ་ར་འགྱོ་དགོ་ཟེར་སླབ་པའི་ལོ་རྒྱུས་མས། སེང་ལྕམ་འདི་འོང་པའི་སྒང་ལས་བང་མཛོད་ཀྱི་ལྡེ་མིག་འདི་མོ་ལུ་འོང་མི་ཁྱོད་འདི་ནང་སྡོད་དེ་གི་སྦེ་ཁུངས་ར་མེད་སྨ་རེ་ཟེར། ད་དཔེ་བཞག་མས། སེང་ལྕམ་ཉིམ་བཟུམ་འདི་ཤར་འོང་པའི་སྒང་ལས་ཁྱོད་བདེན་ཟ་བ་མོ་བཟུམ་འདི་དེ་ལས་ཏེ་ཡལ་ར་ཡལ་དགོ་ཟེར། སེང་ལྕམ་ལྷ་ཡི་མེ་ཏོག་བཟུམ་འདི་ནཱ་ང་བཅས་ངེའི་སྟག་རོང་གི་ཕོ་བྲང་འདི་ནང་གི་རྒྱན་ཆ་ཨིན་ཟེར་སླབ་མས། ངེའི་ལྟ་བའི་མིག་གི་བདུད་རྩི་ཨ་ནི་སེང་ལྕམ་འདི་འབད་ནི་ཨིན་ཟེར། ངེ་གི་ཁྲོ་ཐུང་ངེ་གི་རྩེ་ཡི་གི་རྩེ་རོགས་འདི་ད་ཨ་ནི་དེ་ལས་ཏེ་སེང་ལྕམ་འདི་གིས་འབད་ནི་ཨིན་ཟེར། ད་བདེན་ཟ་ཆ་ར་སྤང་གི་མེ་ཏོག་བཟུམ་སྦེ་ག་དེམ་ཅིག་མཛེས་རུང་མཛེས། ག་དེམ་ཅིག་ལེགས་རུང་ལེགས། དེ་འབདཝ་ད་ལུ་ད་དུས་ཚོད་ཀྱི་ན་ཚོད་ཡར་རྒས་པའི་གི་བ་མོ་འདི་གིས་བཅོམ་མི་འོང་པའི་སྒང་ལས་ད་ཁྱོད་མེ་ཏོག་ལེགས་རུང་ན་ཚོད་རྒས་པའི་བ་མོ་འདི་གིས་བཅོམ་པའི་སྒང་ལས་དེ་ལས་ཏེ་མི་དང་དུད་འགྲོ་སེམས་ཅན་འདི་གི་ཆ་ཁྱབ་ཀྱི་རྐངམ་འོག་གི་འདུན་མ་ར་ཨིན་ཟེར་ཨིན་མས་ལགས། ད་ག་ཅི་འབད་ནི་ཟེར་སླབ་མས། ཁྱོད་ར་བློ་གིས་བཀོད་རུང་བཀོད། སེམས་སྡུག་ལང་རུང་ལང་། ག་ཅི་འབད་རུང་འབད་ཚེ་ཧེ་མ་གི་ལས་ཨིན་སྨ་རེ་ཟེར། ད་ངེའི་སྟག་རོང་གི་ཨ་ནི་ཕྱུག་པོའི་གི་ས་གོ་འདི་ནང་ལུ་ད་ཁྱོད་ར་འདི་ནང་ལུ་ལོངས་སྤྱོད་ནི་གི་དེ་ལས་གི་དོན་དག་ལུ་སྦེ་ཏེ་ངེ་གི་འོག་ལས་ལཱ་འབད་མི་སྦེ་དེ་ལས་ཏེ་རྐང་ཡང་ལག་ཡང་འཇུ་མི་སྦེ་ཁྱོད་དགོཔ་མ་གཏོགས་ཅིག་ད་ཁྱོད་ངེའི་གཉེན་གྲོགས་སྦེ་མི་དགོཔ་ཐག་ཆོད་སྦེ་ཞུ་ཡི་ཟེར། ད་ངེ་གི་འོག་ལས་རྐང་ཡང་ལག་ཡང་འཇུ་ངེ་གི་བྱ་རོགས་སྦེ་ཁྱོད་ར་སྡོད་པ་ཅིན་སྡོད་ཐག་ཆོད། ཏེ་དེ་མེན་པ་ཅིན་ད་ང་ལུ་ཁྱོད་རྩ་ལས་མི་དགོ་སྨ་རེ་ཟེར། ད་ང་རའི་གི་བུམོ་ཁྲོ་ཐུང་ང་རའི་གི་བུམོ་དེ་ལས་ཏེ་སྲས་མོ་ཁྲོ་མོ་མཚོ་ཟེར་ཡོད་ཟེར་མས། ཏེ་ཨ་ནི་སེང་ལྕམ་དང་ཁྲོ་ཐུང་ཁོ་རའི་གི་བུམོ་འདི་ར་ཏེ་སེང་ལྕམ་དང་གཅིག་ཁར་ལུ་ན་ཚོད་མཉམ་དོ་ཨིན་མས། ཏེ་ཨ་ནི་ངེ་གི་བུམོ་འདི་ཉིནམ་ནངས་པ་ལས་ར་ང་རའི་གི་ཨམ་གསརཔ་སེང་ལྕམ་འདི་གི་རྩེད་རོགས་སྦེ་བུམོ་རོགས་སྦེ་ཏེ་མོ་བཞག་ནི་ཨིན་ཟེར། ད་ཁྱོད་ཕོ་བྲང་འདི་ནང་གི་ཨ་ཞེ་སྦེ་ཕོ་བྲང་འདི་ནང་གི་ནང་གི་ཨམ་སྦེ་ཁྱོད་དབང་ཚད་བཟུང་སྡོད་ལོང་མེད་སྨ་རེ་ཟེར། དེ་འབདཝ་ད་ང་གིས་སླབ་འདི་ཉན་ཞིན་ན་སྦེ་ད་ཨ་ནི་དགའ་སྟོན་རྟེན་འབྲེལ་སྒྲིག་ནི་གི་ཅ་ལ་འདི་ཚུ་དེ་ལས་ཏེ་སྒྲིག་པ་ཅིན་ཏེ་དྲག་འོང་ཟེར། དེ་ལས་དེ་བཟུམ་སྦེ་ད་ཁོ་རའི་གི་བློན་པོ་ཅིག་ཡོད་དོ་མས། ཡོད་དམ་མེན་ན་སྟག་རོང་གི་ཁྲོ་ཐུང་ཁོ་རའི་གི། དེ་ཡར་འབོ་སྦེ་འབད་ཞིནམ་ཁོ་ལུ་སླབ་ཨིན་ཟེར་མས། ཁྱོད་ལྟདམོ་བལྟ་མ་སྡོད་པར་ཚ་ངེས་དོན་སོང་ཞིན་ན་སྦེ་ཁྱོད་ཀྱི་དྲོ་པ་གནམ་ཤར་ཁ་འུ་ཅིག་ལུ་ཚ་ངེས་དོན་སོང་ཞིན་ན་སྦེ་ཨ་ནི་གླིང་གི་དེ་ལས་ཏེ་དཔའ་བརྟུལ་དང་ཨ་ནི་ཚུ་དེ་ལས་ཏེ་བཀུག་ནི་གི་དོན་དག་ལུ་རྨ་ཡང་སྟག་ཐང་ཁྲ་མོ་ཟེར་མི་འདི་ནང་ལུ་ཁྲིམས་ཀྱི་རྔ་ཁྲིམས་ཀྱི་དུང་ཨ་ནི་འདི་ཚུ་ག་ར་ཨ་ནི་ནང་བཞག་དོ་མས། ཏེ་ད་ཨ་ནི་ཁྲིམས་ཀྱི་རྔ་འདི་བརྡུང་ཤིག་ཟེར། ཁྲིམས་ཀྱི་དུང་འདི་ཕུ་ཞིན་ན་སྦེ་ཏེ་མི་འདི་ཚུ་བཀུག་བཅུག་ཟེར། བཀུག་ཟེར། དེ་ལས་དམིགས་བསལ་སྦེ་ར་དཔའ་བོ་རྒྱ་ཚ་ཞལ་དཀར་ལུ་བང་ཆེན་བཏང་ཞིན་ན་དམིགས་བསལ་གྱི་ཁོ་དེ་ནང་ལུ་འཛོམས་དགོ་པས་ཟེར་ཁོ་ཞུ་བ་བཏང་ཟེར། དེ་ལས་སྟག་རོང་གཟིག་འཕེན་ཟེར་དཔོན་འདུག། ཨ་ནི་ལུ་དེ་ལས་འདི་ནང་ན་གི་བསྟུན་གྲོས་རྐྱབ་ཞིན་ན་སྦེ་ཁོ་ཡང་འཛོམས་ཟེར། དེ་ལས་དཔའ་བརྟུལ་འདི་ཚུ་ག་ར་གཅིག་ཁར་འཛོམས་སོངམ་ད་ལུ་དེ་ལས་ལོ་རྒྱུས་ཨ་ནི་སྦེ་འདུག་ཟེར། ཁྱོད་ཀྱིས་མར་ལུ་བརྡ་སྤྲོད་ཤིག་ཟེར། ག་ཅི་སྦེ་འཛོམས་དགོཔ་ཨིན་ན་ཟེར་དྲི་བ་ཅིན་ད་ཨ་ནི་སེང་ལྕམ་འདི་མེ་ཏོག་བཟུམ་འདི་ཨ་ནི་སེང་ལྕམ་མེ་ཏོག་བཟུམ་གྱི་འཛུམ་མདངས་འདི་མ་ཡལཝ་ལས་ར་སེང་ལྕམ་མེ་ཏོག་བཟུམ་མའི་གི་མེ་ཏོག་གི་འཛུམ་མདངས་འདི་མ་ཡལཝ་ལས་ར་དེ་ལས་མེ་ཏོག་གཞན་སྡེ་ཚན་གཞན་གྱི་སེར་གྱི་སེར་འདི་གིས་མ་བཅོམ་མི་གི་ཧེ་མ་ལས་ར་དེ་ལས་ང་བཅས་ཀྱིས་ཚུར་ལེན་ནི་ཨིན་ཟེར། དེ་བཟུམ་སྦེ་ཏེ་མནའམ་ལེན་པའི་སྒང་ལས་དེ་ལས་ཏེ་མནའམ་འདི་གི་ཕམ་ལུ་རྒྱུ་ནོར་ལོངས་སྤྱོད་སྤྲོད་དགོ་པས་སྨོ་ལགས། ཨ་ནི་འདི་ཚུ་ཁོང་ལས་ཚ་ངེས་དོན་ཁོང་ལུ་རྒྱུ་ནོར་ལོངས་སྤྱོད་འདི་ཚུ་ང་བཅས་ཀྱིས་སྤྲོད་ཚུགསཔ་སྦེ་འབད་དགོ་ཟེར། དེ་ལས་དེ་བཟུམ་སྦེ་གླིང་གི་ནོར་བུ་ཆ་བདུན་འདི་ཚུ་རྒྱས་སྦེ་བཞག་ཞིན་ན་སྦེ་ད་ཨ་ནི་སྦེ་ང་བཅས་འགྲན་བསྡུར་འབད་ནི་ཨིན་ཟེར་ཡི་གི་དེ་ལས་ལོ་རྒྱུས་འདི་ཚུ་སླབ་ཟེར། ད་དེ་གི་སྐབས་ལུ་ཏེ་སྦྱིན་བདག་འདི་རྟ་རྒྱུག་དང་ཨ་ནི་ཚུ་འབད་བའི་སྐབས་ལུ་ཏེ་ང་བཅས་ཆ་ཁྱབ་ཀྱིས་འབད་ནི་ཨིན་ཟེར། ང་བཅས་སྟག་རོང་སྡེ་ཚན་གྱི་ཁ་ཐུག་ལས། དེ་འབད་ནི་འདི་གིས་ཁྱེད་གླིང་གི་དཔའ་བརྟུལ་ཕུ་ནུ་འདི་ཚུ་ག་ར་དེ་ནང་ལུ་གདན་དྲངམ་ཨིན་ཟེར། ད་ཨ་ནི་སྦེ་སླབ་ཟེར། ད་དེ་ལས་ཏེ་ཟླཝ་འདི་གི་ཚེས་10ལུ་དེ་ལས་དམིགས་བསལ་གྱིས་ང་བཅས་ཆ་ཁྱབ་དེ་ལས་ཏེ་བསྟུན་གྲོས་རྐྱབ་ནི་བསྟུན་གྲོས་རྐྱབ་བཀའ་གྲོས་གནང་ནི་ཨིན་ཟེར། ད་ཟླཝ་འདི་གི་ཚེས་15ལུ་དེ་ལས་ཏེ་རྟ་རྒྱུག་བཏང་ནི་ཨིན་ཟེར། ད་ཨ་ནི་འདི་ཚུ་གི་ལོ་རྒྱུས་སླབ་ནི་གི་དོན་དག་ལུ་ཏེ་ང་བཏང་བཏངམ་ཨིན་ཟེར། ཁྱོད་ཀྱིས་འབད་རུང་མར་ཨ་ནི་སྦེ་སླབ་ཤིག་ཟེར། ཁོ་རའི་གི་བློན་པོ་འདི་ལུ་ཨ་ནི་སྦེ་བཀའ་གནངམ་མས་ཟེར་མས། གླུ་གོ་ན་རྣ་ཡི་བུ་རམ་ཨིན། མ་གོ་གླུ་ལུ་འགྲེལ་བ་མེད་ཟེར། ད་ཨ་ནི་སྦེ་ཁྲོ་ཐུང་གིས་གང་མེད་གོ་མེད་ཀྱི་གཏམ་རང་གི་གཉེན་གྲོགས་ལུ་མི་ཚེ་གཅིག་ཞུ་མ་ཚུགས་པའི་གི་གཏམ་ཨ་ནི་སྦེ་སླབ་ད་ལུ་ཏེ་གདན་ས་འདི་མནོ་བསམ་བཏང་ཡི་ཟེར་མས། ད་ཚེ་ཧེ་མ་གི་ལས་ར་ཨིན་པས་ཟེར། མི་ཨ་ནི་བཟུམ་འདི་གཅིག་ཁར་ལུ་མི་ཚེ་གང་གཉེན་གྲོགས་སྡོམ་སྡོད་དགོ་མི་མི་འདི་ཨ་ནི་བཟུམ་འདི་འདི་ཏེ་ཟེར། ད་ཚེ་ཧེ་མ་གི་ལས་ར་ཨིན་པས། ཏེ་ཚེ་ཧེ་མ་གི་ལས་འདི་ལས་བཟོ་ཐབས་འདི་རྩ་དང་སྤུ་ལས་ར་མིན་འདུག་ཟེར། དཔེར་ན་ལོ་རྒས་ཞིན་ན་སྦེ་རང་གི་དཔྱལ་བ་ལུ་ཆགས་འོང་མི་གི་ཨ་རིག་དཔྱལ་བ་གི་གཉེར་མ་འདི་ཏེ་གང་འོང་མི་ག་ལས་ཏེ་དཔྱལ་བ་གི་གཉེར་མ་འདི་དཔྱལ་བ་གི་ཨ་རིག་འདི་ཕར་ཕྱག་བཀོ་ཐབས་རྩ་དང་སྤུ་ལས་ར་མིན་འདུག་ཟེར། ད་ཨ་ནི་བཟུམ་སྦེ་ཁྲོ་ཐུང་འདི་དང་གཅིག་ཁར་ལུ་ཚེ་ཧེ་མ་གི་ལས་ཅིག་གི་འབྲེལ་བ་གིས་སྦེ་ཁོ་དང་གཅིག་ཁར་ལུ་སྡོམ་དགོཔ་ཐོན། དེ་ལས་སྡོམ་པ་མ་ཚད་ཚེ་ཧེ་མ་གི་ལས་འདི་གིས་སྦེ་ཏེ་ཁོ་དང་གཅིག་ཁར་ར་ད་ཨ་ནི་སྦེ་ནམ་ཉིན་མཚན་མེད་པར་དེ་ལས་ཏེ་སྡོད་དགོཔ་ཐོནམ་ཨིན་པས་ཟེར། ད་ཐབས་ར་མིན་འདུག་ཟེར། ད་རང་གི་ཁ་ཐུག་ལས་བསམ་པ་དཀར་ཡིན་གྱི་ཐོག་ལས་སྦེ་ལྷག་བསམ་རྣམ་དག་གི་ཐོག་ལས་སྦེ་བློ་ག་དེ་སྦེ་བཤད་སླབ་ལོ་རྒྱུས་ག་དེ་སྦེ་སླབ་ཟེར་ཅི་རུང་ར་ཁོ་ལུ་ཉན་ཁུངས་འདི་མིན་འདུག་ཟེར། དེ་ལས་ཏེ་ཁོ་ཉན་མི་མནོ་ཡི་གི་མནོ་ས་ར་མིན་འདུག་ཟེར། ད་དེ་འབདཝ་ད་ཕོརཔ་དང་གྱེན་རོ་ཁྱི་དང་གྱེན་ཨ་ཝ་ཟ་འདི་ཁུངས་མིན་འདུག་ཟེར་ཡོད་ཤུལ་ཏེ་མོ་གིས་མནོ་བསམ་བཏང་ཡི་ཟེར་སླབ་མས། ད་གྲ་སྒྲིག་རྐྱབ་ནི་གི་དོན་དག་ལུ་འབད་ཡོད་ཤུལ་ད་དེ་ལས་ཏེ་མོ་ཡང་ཏེ་རོགས་གྲ་སྒྲིག་རྐྱབ་ཅི་ཟེར་ཨིན་མས་ལགས། ད་དེ་ལས་ཏེ་ཨ་ཁུ་ཐར་པའི་ཟོར་ནག་ཟེར་མི་ཁོ་རའི་གི་བློན་པོ་འདི་མས། ཁོ་གིས་དེ་ལས་ཏེ་དྲོ་པ་ནམ་ནམ་ཅིག་ཚང་གི་དོན་ཁོ་རའི་གི་རྟ་འདི་ཚུ་སྒ་རྐྱབ་འབད་ཡོད་ཤུལ་གྲ་སྒྲིག་རྐྱབ་བཅུག་སོང་ཞིནམ་ལས་ཏེ་ཁྲིམས་ཀྱི་རྔ་འདི་ཚུ་བརྡུང་། ཁྲིམས་ཀྱི་དུང་འདི་ཚུ་ད་ཨ་ནི་སྦེ་ཕུ་བའི་ངང་ལས་དེ་ལས་ཏེ་གླིང་ཡ་ཐ་ལ་ཀི་ཟེར་མ་ཐ་ལ་སོགས་ཟེར་ཨ་ནི་ཚུ་ལུ་རེ་རེ་བཞིན་དུ་འཛོམས་མི་ཁར་ལུ་དཔའ་བོ་རྒྱ་ཚ་ཞལ་དཀར་ལུ་དམིགས་བསལ་སྦེ་ར་དེ་ལས་ཏེ་ཞུ་བ་བཏང་། དེ་ལས་ཏེ་སྟག་རོང་གཟིག་འཕེན་འདི་ཡང་ཁོང་རའི་གི་ནང་ན་ཡོད་ནི་འདི་གིས་དེ་ལས་ཁོང་ལུ་ལོ་རྒྱུས་སླབ་སྟེ་གིས་སྦེ་དེ་ལས་ཏེ་གནམ་དྲོ་པ་ཉིམ་ཤརཝ་དང་དུས་མཉམ་དུ་ཏེ་ཉིམ་ལ་ལས་ཐོནམ་དང་དུས་མཉམ་དུ་དེ་ལས་གླིང་གི་དཔའ་བརྟུལ་འདི་ཚུ་ཡང་གཅིག་ཤུལ་གཉིས་ཤུལ་སྦེ་ད་ཨ་ནི་སྦེ་འཛོམས་ཡི་ཟེར་མས། ག་ཅི་ཟེར་མི་འདི་ཨིན་ན་ཟེར་རྣམ་རྟོག་ལང་ལ་ར་འདྲཝ་སྦེ་ད་ཨ་ནི་ཁྲིམས་ཀྱི་རྔ་འདི་ཚུ་བརྡུང་ཁྲིམས་ཀྱི་དུང་འདི་ཚུ་ཕུ་བའི་ངང་ལས་གནམ་མེད་ས་མེད་གལ་ཆེན་གྱི་སྐབས་ལུ་མ་གཏོགས་ཅིག་ལུ་གཞན་དང་གཞན་ཕུ་མི་ཆོག། དུས་ཚོད་གཞན་ལུ་ད་ཨ་ནི་བརྡུང་མི་ཆོག་དོ་མས། ད་དཔའ་བརྟུལ་30་ཟེར་དེ་ལས་ཏེ་ཡང་ཐུལ་དམ་པའི་མི་བདུན་ཟེར་ཞལ་ཐུལ་སྤྱང་ལ་ཁྲ་གསུམ་ཟེར་དེ་ལས་ད་ཨ་ནི་ཆ་ཁྱབ་སྦེ་སྟག་ཚང་ནང་ལས་ཐོན་ཏེ་ཐོན་ཏེ་གིས་སྦེ་འདྲོག་སི་སི་ཞེ་དྲག་ཤི་ཤི་སྦེ་ད་དམག་ཅིག་ཐོནམ་འདྲས། ག་ཅི་ཟེར་ཏེ་རང་རང་སོ་སོ་གི་དེ་ལས་གཟུགས་ལུ་དེ་ལས་ཏེ་འཁོར་གསུམ་འདི་ཚུ་བཤིག། དེ་ལས་ཏེ་དམག་གི་དར་ཕྲུག་འདི་ཚུ་བཙུགས། དེ་ལས་ཏེ་རྒྱབ་དར་འདི་ཚུ་བཏགས། རང་རང་སོ་སོ་གི་སྲུང་འཁོརཔ་འདི་ཚུ་ཏེ་གཟུགས་ཁར་བཏགས་སྦེ་འབད་ཞིནམ་དེ་ལས་གཅིག་ཤུལ་གཉིས་ཤུལ་སྦེ་དེ་ལས་ཨ་ནི་སྦེ་འཛོམས་ཡི་ཟེར་མས། རྟ་འདི་ཚུ་ཡང་གཅིག་བ་གཅིག་མགྱོགས་གཅིག་བ་གཅིག་ཧེ་མ་བཅད་དེ་གིས་སྦེ་འབད་ཞིནམ་ད་ཨ་ནི་སྦེ་འཛོམསམ་ད་ལུ་ཏེ་ས་གོ་འདི་ནང་འཛོམས་ཞིནམ་དེ་ལས་ད་ཨ་ནི་ཁྲོ་ཐུང་གི་བློན་པོ་དེ་ལས་ཏེ་ཐར་པའི་ཟོར་ནག་ཟེར་མི་འདི་གིས་དེ་ལས་སྟག་རོང་གི་དགའ་སྟོན་ཏེ་རྟེན་འབྲེལ་ཡོད་པའི་གི་ལོ་རྒྱུས་ཁྲོ་ཐུང་ལུ་ལུང་བསྟན་བྱུང་མི་འདི་ཚུ་སླབ་ནི་གི་དོན་དག་ལུ་ཁོ་གིས་གླུ་ཆུ་བོ་དལ་འབབ་ཟེར་མི་འདི་ལུ་དྲངས་ཏེ་གིས་སྦེ་ཁོ་གིས་ཧོད་བཏང་སྟེ་གླུ་བཏང་ཡི་ཟེར་སླབ་མས། སྐྱབས་བླ་མ་ཡི་དམ་མཁའ་འགྲོ་གསུམ། མི་འབྲལ་སྤྱི་བོའི་རྒྱན་དུ་བཞུགས། བཞུགས་ནས་བྱིན་གྱིས་བརླབ་ཏུ་གསོལ་ཟེར། ད་ས་འདི་ས་ངོ་མ་ཤེསཔ་བཟུམ་ཅིག་འབད་བ་ཅིན་གླིང་གི་བདུད་རང་སྟག་ཐང་གོང་མ་ཟེར་མི་འདི་ནང་ཨིན་ཟེར། གླིང་གི་ཚོགས་པ་འདི་ཚུ་འཛོམས་སའི་གི་ས་གོ་འདི་ནང་ཨིན་ཟེར། ང་འདྲ་ང་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ཨ་ཁུ་ཐར་པའི་ཟོར་ནག་ཟེར་མི་འདི་ང་ཨིན། གླིང་སྟག་རོང་དཔོན་གྱི་སྒེར་བློན་ཨིན་ཟེར། ད་ད་རེས་དོན་དག་གལ་ཆེན་ཁག་ཆེ་ཏོག་ཏོ་ཡོད་ནི་འདི་གིས་ང་སྟག་རོང་དཔོན་གྱིས་མངགས་ཏེ་གིས་སྦེ་ལཱ་ཁག་སྦེ་ར་ནཱ་བཏང་བཏངམ་ཨིན་ཟེར། དེའི་དོན་དག་ག་ཅི་སྨོ་ཟེར་བ་ཅིན་གླིང་དཀར་སྟོད་སྤྱི་བཏང་ལུ་ཕན་མི་གི་དེ་ལས་ཏེ་བསྟན་སྲིད་ཀྱི་དོན་དག་གི་དེ་ལས་ལོ་རྒྱུས་འདི་ཚུ་སླབ་ནི་གི་དོན་དག་ལུ་ཨིན་ཟེར། ད་འདི་ག་དེ་སྦེ་ཟེར་བ་ཅིན་ཉིནམ་ཁ་ཙ་གནམ་གྱི་ཐོ་རངས་ལུ་དཔོན་ཁྲོ་ཐུང་འདི་ལུ་དེ་ལས་ཏེ་བྱང་ལྷ་ཡི་ལུང་བསྟན་ཨིན་ཟེར་ཏེ་ལུང་བསྟན་ཅིག་དེ་སྦེ་བྱུང་ནུག་ཟེར། ད་ག་དེ་སྦེ་ཟེར་སླབ་པ་ཅིན་ལྕང་ལོ་སྟོན་པ་གི་དེ་ལས་ཏེ་ཕ་གཞིས་འདི་ནང་ལུ་ལྕང་ལོ་སྟོན་པ་གི་དེ་ལས་ཏེ་བཟའ་ས་འདི་ནང་ལུ་བུམོ་མེ་ཏོག་བཟུམ་ཨ་ནི་སེང་ལྕམ་འདི་དེ་ལས་ཏེ་སྐྱེས་ནུག་ཟེར། ད་མེ་ཏོག་བཟུམ་འདི་སྐྱེས་ཞིནམ་ལས་ཏེ་མེ་ཏོག་འབོབ་ཆུ་བཟུམ་སྦེ་ཏེ་ཁ་གྱེས་ཏེ་གིས་སྦེ་ད་ཨ་ནི་སྦེ་འདུག་ཟེར། ད་ཨ་ནི་འདི་ད་ང་བཅས་གླིང་གི་ང་བཅས་ར་གི་གླིང་གི་ནང་ན་ལས་ར་གླིང་གི་དཔའ་བརྟུལ་ཕོ་རྒནམ་ནུ་གཅུང་ཨ་ནི་ཆ་ཁྱབ་ཀྱིས་སེང་ལྕམ་འདི་གི་བདག་པོ་སེང་ལྕམ་འདི་གི་སྦྱིན་བདག་འདི་ང་བཅས་ར་ཆ་ཁྱབ་ཀྱིས་ད་ལྟོ་ལས་ར་ག་འབད་རུང་ཅིག་གིས་འབད་དགོ་ཟེར། ད་ལྟོ་ལས་ར་སེང་ལྕམ་འདི་ང་བཅས་ར་ཆ་ཁྱབ་ཀྱིས་མནའམ་སྦེ་ལེན་ཏེ་གིས་སྦེ་དེ་ལས་མ་འབདཝ་བཟུམ་ཅིག་འབད་བ་ཅིན་ད་མ་མེ་ཏོག་འདི་སད་ཀྱིས་བཅོམ་དོ་བཟུམ་སྦེ་དེ་ལས་སེང་ལྕམ་འདི་རྒྱལ་ཁབ་གཞན་ཁ་གི་མནའམ་སྦེ་ཡང་ན་རོགས་ཀྱི་ཁྱོ་འབག་ནི་ཡང་ན་རོགས་ཀྱི་རྒྱུ་ནོར་ལོངས་སྤྱོད་ཀྱིས་སྦེ་མནའམ་ཉོ་སྟེ་གིས་སྦེ་ཏེ་འབག་ནི་གི་ཉེན་ཁ་ཡོད་ཟེར། ད་དེ་འབད་ནི་འདི་གིས་སེང་ལྕམ་འདི་དེ་ལས་ཏེ་རྒྱལ་སྦེ་བཞག་སྦེ་འབད་ཞིནམ་ད་ང་བཅས་ར་ཆ་ཁྱབ་རྟ་རྒྱུག་བཏང་ཞིནམ་ལས་ཨ་ནི་ག་རྒྱལ་མི་འདི་གིས་སེང་ལྕམ་འདི་མནའམ་སྦེ་འབག་ནི་ཨིན་ཟེར། ད་དེ་ར་མ་ཚད་རྟ་རྒྱུག་བཏང་ཞིནམ་ལས་རྟ་རྒྱུག་རྒྱལ་ཁབ་ག་ཐོབ་མི་འདི་ལུ་ད་སེང་ལྕམ་འདི་འབག་ནི་ཨིན་ཟེར། ད་ཨ་ནི་ང་སྟག་རོང་དཔོན་གྱི་བཀའ་ཨིན་ཟེར་སླབ་ཤིག་ཟེར། ཨ་ནི་སྦེ་སྟག་རོང་དཔོན་འདི་གིས་ཨ་ནི་སྦེ་བཀའ་གནང་དེས་ཟེར། དེ་འབད་ནི་འདི་གིས་ད་རེས་ཀྱི་ཟླཝ་གི་ཚེས་10གྱི་དུས་བཟང་དང་བསྟུན་ཏེ་གིས་སྦེ་ང་བཅས་ཆ་ཁྱབ་ག་ར་གཅིག་ཁར་འཛོམས་དགའ་སྟོན་རྟེན་འབྲེལ་བརྩི། དེ་ལས་གཏམ་དང་ལོ་རྒྱུས་འདི་ཚུ་སླབ་ནི་ཨིན་ཟེར། ད་ཨ་ནི་གི་སྐབས་ཀྱི་སྦྱིན་བདག་ག་ར་ང་བཅས་སྟག་རོང་གི་ཁ་ཐུག་ལས་འབད་ནི་ཨིན་ཟེར། ད་དེ་ལས་ཏེ་ཚེས་15ལུ་དེ་ལས་ཏེ་ག་ ག་ར་གཅིག་ཁར་འཛོམས་ཞིནམ་ལས་རྟ་རྒྱུག་བཏང་སའི་གི་ས་གོ་ཡོད་དོ་མས། ཨ་ནི་ནང་ལུ་དེ་ལས་ཏེ་རྟ་རྒྱུག་བཏང་ནི་ཨིན་ཟེར། དེ་གི་དོན་དག་ལུ་ད་རེས་འཛོམས་ཞིནམ་ལས་ང་བཅས་བསྟུན་གྲོས་ཅིག་རྐྱབ་དགོཔ་འདུག་ཟེར། ད་ཨ་ནི་སྦེ་ང་ཏེ་དཔོན་ཁྲོ་ཐུང་འདི་གིས་ཨ་ནི་སྦེ་བཏང་བཏངམ་ཨིན་ཟེར། ད་འཇིག་རྟེན་གྱི་དཔེ་གཏམ་ལུ་སླབ་ནི་ཡོད་ཟེར་ཨིན་མས་ལགས། བུམོ་ངོ་རིས་ལེགས། གཟུགས་བྱད་འཇའ། དེ་ལས་ཏེ་བསམ་པ་ལེགས། སྤྱོད་ལམ་ཟབ་དྲགས། ཨ་ནི་སྦེ་ཡོད་མི་གི་བུམོ་འདི་ཚེ་གཅིག་ལུས་གཅིག་གཉེན་གྲོགས་སྦེ་དགོ་ནི་ཨིན་ཟེར་མནོ་བསམ་བཏང་མི་འདི་གནམ་མེད་ས་མེད་མང་དྲགས་ཐོན་མི་ཟེར་མས། བུམོ་ངོ་རིས་ལེགས་པ་ལུ་གཟུགས་བྱད་འཇའ་བ་ལུ་དེ་དང་བསྟུན་ཏེ་སྦེ་གི་དེ་ལས་བསམ་པ་བཟང་བ་ལུ་སྤྱོད་པ་ཟབ་པ་ལུ་ཨ་ནི་བཟུམ་མའི་གི་བུམོ་འདི་གཉེན་གྲོགས་སྦེ་ཚེ་གཅིག་གི་གཉེན་གྲོགས་སྦེ་དགོ་ནི་ཨིན་ཟེར་མི་གི་མནོ་བསམ་བཏང་མི་འདི་བརྒྱ་དང་སྟོང་ཨིན་ཟེར་མས། ཨ་ནི་བརྒྱ་དང་སྟོང་གི་སྦུག་ལས་ལག་པར་ལེན་ཚུགས་མི་འདི་རེ་རེ་གཉིས་གཉིས་མི་ཐོན། གནམ་མེད་ས་མེད་དེ་ལས་ཏེ་དཀོན་དྲགས་ཨིན་ཟེར་སླབ་མས་ལགས། ད་དེ་བཟུམ་སྦེ་ང་བཅས་ར་གི་འཇིག་རྟེན་ནང་ལུ་མི་ག་ར་སྐྱིད་ཏོང་ཏོ་སྦེ་སྡོད་ནི་འདི་དགའ་ཏོག་ཏོ་སྦེ་སྡོད་ནི་འདི་མི་ག་ར་གི་མནོ་བསམ་འདི་ཨ་ནི་སྦེ་བཏང་མི་ཨིན་ཟེར་མས། དེ་འབདཝ་ད་ལུ་མི་ག་ར་གི་ནང་ན་ལས་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་སྡོད་ཚུགས་མི་འདི་རེ་རེ་གཉིས་གཉིས་མི་ཐོན། གནམ་མེད་ས་མེད་དེ་ལས་ཏེ་དཀོན་དྲགས་ཨིན་ཟེར་སླབ་མས། ད་དོ་རུང་དཔེ་ཅིག་བཞགཔ་ཨིན་པས་ལགས། ང་བཅས་ར་མདའ་བཟུམ་དེ་ལས་ཏེ་ད་རེས་ནངས་པ་བཟུམ་ཅིག་འབད་བ་ཅིན་སྟག་གཟིག་ཟེར་ད་ཨ་ནི་མས། ཤོ་སྦག། དེ་ལས་ཤོ་རྐྱབ་སྟེ་ཨ་ནི་གསུམ་འདི་ཚུ་རྒྱལ་སྦེ་བཞག་ཞིནམ་ལས་དེ་ལས་ཏེ་རྒྱལ་སྤུངས་ཞིནམ་ལས་ཏེ་འགྲན་བསྡུར་འབདཝ་ཨིན་ཟེར་མས། ད་ཨ་ནི་ནང་ལས་ཏེ་མདའ་སྟག་གཟིག་ཤོ་འདི་ཚུ་རྐྱབ་ད་ལུ་ཏེ་རྒྱལ་བཙུགས་བཞག་སྦེ་རྐྱབ་པའི་སྒང་ལས་ཡར་ལུ་ཐོབ་མི་ཡར་ལུ་ཤོར་མི་སྦེ་ད་ཨ་ནི་སྦེ་འོང་ནི་ཡོད་ཟེར་མས། ད་ཨ་ནི་ལམ་ལུགས་ཨིན་ཟེར་མས། དཔེ་ཨ་ནི་བཟུམ་སྦེ་ད་རེས་སེང་ལྕམ་མེ་ཏོག་བཟུམ་འདི་དགོ་ནི་ཨིན་ཟེར་སེང་ལྕམ་ལུ་མནོ་བསམ་མ་བཏང་མི་སེང་ལྕམ་འདི་མནའམ་སྦེ་དགོ་ནི་ཨིན་ཟེར་མནོ་བསམ་མ་བཏང་མི་འདི་གླིང་གི་དཔོན་གླིང་གི་སྟག་ཤར་གཞོནམ་ཕུད་རྡོག་ཅིག་མེད་ཟེར་ཨིན་མས་ལགས། ད་དེ་ལས་ཏེ་ཨ་ནི་འདི་ཚུ་གི་རེ་རེ་གི་གདོང་ཁ་ལུ་སེང་ལྕམ་རེ་རེ་ཡོད་རུང་བཏུབ་པས་མནོ་བསམ་བཏང་སྟེ་སྡོད་པས་ཟེར་མས། དེ་འབདཝ་ད་ལུ་སེང་ལྕམ་འདི་ཕུད་རྡོག་གཅིག་བ་མིན་འདུག་ཟེར་སླབ་མས། ཏེ་ཕུད་རྡོག་གཅིག་བ་མེད་པའི་སྒང་ལས་ད་ཏེ་ག་དེ་སྦེ་འབད་ས་མིན་འདུག་ཟེར་མས། གཅིག་ལུ་བཏང་གཅིག་མི་དགའ། མགུ་སྐོར་འདི་ག་ར་གནང་སྟེ་ར་སྡོདཔ་ཨིན་པས་ཟེར་མས། ད་དེ་སྦེ་འབད་བའི་སྒང་ལས་ལྕང་ལོ་སྟོན་པའི་རྒྱལ་མཚན་འདི་ལུ་བུམོ་སེང་ལྕམ་མོ་བཟུམ་ཅིག་མེད་པའི་སྒང་ལས་ཁོ་ཡང་ག་ལུ་བྱིནམ་དྲག་ག་ག་ལུ་སྤྲོདཔ་དྲག་ག་ག་དང་ལྟོ་ཚང་སྡོམ་དྲག་ག་ག་གི་ཁ་ཉནམ་དྲག་ག་དབང་ཚད་ཅན་ཤུགས་ཡོད་མི་ཚུ་ལུ་སྤྲོདཔ་དྲག་ག་ཉམ་ཆུང་ཧང་མི་འདི་ཚུ་ལུ་བྱིནམ་དྲག་ག་རྒྱུ་ནོར་ལོངས་སྤྱོད་ནཱ་ལེན་ཞིནམ་ལས་མནའམ་ཕར་སྤྲོདཔ་དྲག་ག་མ་ཤེས་པར་ཁོ་ཡང་ཨ་ནི་སྦེ་སྡོད་ནུག་ཟེར་སླབ་མས། ཁོ་ཡང་ག་ཅི་ག་ཅི་འབད་སའི་ཐབས་མེད་པར། དེ་ལས་དེ་ཅིག་གི་བར་ན་ཡ་རྒྱ་གར་རྒྱལཔོ་གིས་འབག་མི་ཆེ་ག་རྒྱ་ནག་རྒྱལཔོ་གིས་འབག་མི་ཆེ་ག་ཧོར་གྱི་ཕྱོགས་འབག་མི་ཆེ་ག་ཟེར་ཨ་ནི་བཟུམ་སྦེ་ཏེ་ཁོ་ཡང་གནམ་མེད་ས་མེད་ཨ་ནི་སྦེ་སྡོད་ནུག་ཟེར། ད་དེ་འབདཝ་ད་ད་རེས་ང་བཅས་ར་གླིང་གི་ང་བཅས་ར་གི་དཔའ་བརྟུལ་གླིང་གི་དཔོན་ང་བཅས་ར་ཆ་ཁྱབ་བློ་མཐུན་སེམས་མཐུན་གྱི་ཐོག་ལས་སྦེ་འབད་ཞིནམ་སེང་ལྕམ་འདི་དགོ་དགོ་མ་མནོ་མི་འདི་ག་ཡང་མིན་འདུག། ཏེ་ག་ལུ་སྤྲོད་གེ་ཟེར་སླབ་པ་ཅིན་སྟབས་ག་ནི་ཡང་མི་བདེ། དེ་འབདཝ་ད་ང་བཅས་ར་ཆ་ཁྱབ་བློ་མཐུན་སེམས་ཀྱི་ཐོག་ལས་སྦེ་འབད་ཞིནམ་སེང་ལྕམ་འདི་རྒྱལ་སྦེ་བཞག་སྦེ་འབད་ཞིནམ་ད་ང་བཅས་ར་འགྲན་བསྡུར་འབད་གེ་ཟེར་རྟ་རྒྱུག་འགྲན་བསྡུར་འབད་ཞིནམ་ལས་ད་ཨ་ནི་སྦེ་འབད་བ་ཅིན་མི་དྲག་པས་ག་ཟེར་གྱི་ལོ་རྒྱུས་ཨིན་ཟེར། ཏེ་གླུ་གསན་པ་ཅིན་སྙན་གྱི་རྒྱན་སྦེ་མ་གསན་པ་ཅིན་གླུ་ལུ་འགྲེལ་བ་མེད་ཟེར། ཁྲོ་ཐུང་འདི་གིས་ཨ་ནི་སྦེ་གསུངས་དེས་ཟེར། ཏེ་ཁྲོ་ཐུང་གི་བློན་པོ་འདི་གིས་ག་ར་འཛོམས་ས་ཨ་ནི་སྦེ་ཞུཝ་ད་ལུ་ད་དེ་གི་སྐབས་ལུ་ཏེ་འཛོམས་མི་གི་གླིང་གི་དཔོན་རྒྱ་ཚ་ཞལ་དཀར་དང་དར་འཕེན་དུག་གི་སྡོང་པོ་ཟེར་འདུག་སྨོ་ལགས། དེ་ལས་དཔའ་བོ་སེང་སྟག་ཨ་དོམ་ཟེར། ཨ་ནི་ཁོང་གིས་གཙོས་པའི་གི་གླིང་གི་དཔའ་བརྟུལ་ཕོ་རྒནམ་དང་ནུ་གཅུང་ཨ་ནི་ཆ་ཁྱབ་ཀྱི་སེམས་ཁ་ལུ་མནོ་བསམ་བཏང་ཡི་ཟེར་མས། སེང་ལྕམ་འདི་རྒྱལ་སྦེ་བཞག་སྦེ་ཏེ་རྟ་རྒྱུག་བཏང་མ་འདི་ལུ་དེ་ལས་མ་གཏོགས་མིན་འདུག་ཟེར། ཁྲོ་ཐུང་གིས་སླབ་མི་འདི་ལུ་ཨིན་པས། དེ་དེ་སྦེ་ར་ཨིན་པས། ཕར་བྱིན་ཚུར་མི་དགའ། ཚུར་བྱིན་ཕར་མི་དགའ། ཏེ་ང་བཅས་ར་ཆ་ཁྱབ་ཨ་ནི་སྦེ་སྡོད་པའི་བར་ན་ཀོ་ལུ་ད་ལྟོ་ར་རོགས་རྒྱལ་ཁབ་གཞན་གྱིས་འབག་ཡར་སོང་པ་ཅིན་དེ་ལེགས་ཤོམ་མེད་མས། དེ་འབད་ནི་འདི་གིས་ད་ལྟོ་ང་བཅས་ར་ཆ་ཁྱབ་བསྟུན་གྲོས་ཀྱི་ཐོག་ལས་སྦེ་གཅིག་གིས་གཅིག་ལུ་མ་དགའཝ་སྐྱེ་མི་དགོ་པས། རོགས་ག་རྒྱལ་ཁ་ཐོབ་མི་འདི་གིས་འབག་ནི་སྦེ་ད་ཨ་ནི་སྦེ་འབད་བ་ཅིན་མ་གཏོགས་མིན་འདུག་ཟེར། ཨིན་རུང་ར་ད་ཨ་ནི་རྒྱལ་ཁ་འདི་ལུ་གཞན་དང་གཞན་མེན་པར་རྟ་རྒྱུག་བཏང་ཞིན་ན་ཟེར་དམིགས་བསལ་སྦེ་ར་ད་ལྟོ་འགོ་ལས་ར་བསྟུན་གྲོས་ག་ནི་མ་རྐྱབ་ལས་རྒྱལ་འདི་སེང་ལྕམ་བཞག་ནི་ཨིན་མས། དེ་འབདཝ་ད་ལུ་འགྲན་བསྡུར་འདི་ག་ཅི་འབད་ནི་ཨིན་མོ་ཟེར། ཡང་ཏེ་མདའ་འགྲན་བསྡུར་འབད་ནི། ཡང་འཇོ་འགྲན་བསྡུར་འབད་ནི། ཡང་མདུང་འགྲན་བསྡུར་འབད་ནི། ཡང་སྐེ་ཤེད་འགྲན་བསྡུར་འབད་ནི། ཨ་ནི་བཟུམ་ལེ་ཤ་ཡོད་པའི་གྲལ་ཁ་ལས་ཕྲང་ཕྲང་ས་ར་རྟ་རྒྱུག་བཏང་ཞིནམ་ལས་རྟ་གི་ཨ་ནི་རྒྱལ་ཁ་ཐོབ་མི་འདི་ལུ་འབད་ནི་ཨིན་ཟེར་མི་འདི་ཁོང་ཆ་ཁྱབ་སྦེ་ཨ་ནི་ཁོང་སྟག་རོང་གི་ནང་ན་ལུ་གདོང་བཙན་ཟེར་ཁྲོ་ཐུང་གི་བུ་ཨིན་མས། གདོང་བཙན་སྣང་ཟེར་མི་འདི་ཨ་ནི་ཁྲོ་ཐུང་གི་བུ་འདི་གི་རྟ་གཡུ་བྱ་ཟེར་མི་འདི་ད་ཨ་ནི་གི་རྟ་ལས་རྟ་གི་བང་དང་རྟ་གི་འགྲོས་མགྱོགས་ཧེ་ཤུགས་ཁོ་གི་རྟ་འདི་གི་རྟ་ལས་མི་ཐོན་ཟེར་མནོ་བསམ་བཏང་ཞིནམ་ལས་དོན་ཆེ་ར་རྟ་རྒྱུག་བཏང་གེ་ཟེར་སླབ་མས་ཟེར་མནོ་བསམ་བཏང་སྦེ་དེ་ལས་ཏེ་ཨ་ནི་འབད་ནི་འདི་གིས་ད་ཨ་ནི་རྒྱ་ཚ་གི་ཐུགས་ལུ་ཨ་ནི་འདི་བབ་ཏོག་ཏོ་ཅིག་མ་བྱུང་ཟེར་སླབ་མས། དེ་ར་མ་ཚད་དར་འཕེན་དུག་གི་སྡོང་པོ་ཟེར་གླིང་གི་དཔོན་ཅིག་མས། ཁོ་གི་ཐུགས་ཁ་ལུ་ཡང་ཏེ་གནམ་མེད་ས་མེད་ཅིག་མ་བབ་ཟེར་མས། དེ་ལས་གླིང་གི་དཔོན་དཔའ་བོ་སེང་སྟག་ཨ་དོམ་གྱི་ཐུགས་ཁ་ལུ་ཡང་ཏེ་མ་བབ་ཟེར་མས། ཤི་ཁོང་གི་རྟ་འདི་ར་ཁོ་གི་ཨ་ནི་ཁྲོ་ཐུང་ཁོ་རའི་གི་གདོང་བཙན་སྣང་ངུ་འདི་གི་རྟ་འདི་ར་ད་ཨ་ནི་གི་རྟ་ལས་མི་ཐོན་ཟེར་མནོ་བསམ་བཏངམ་ཨིན་མས་ཟེར་མནོ་བསམ་བཏང་སྦེ་སེམས་ཁར་ཨ་ཙི་ཙི་མ་བབ་ཟེར་མས། ཨིན་རུང་ར་ཏེ་དེ་ཚེ་ག་ནི་ཡང་མ་གསུངས་ཟེར་ཨིན་མས་ལགས། ཏེ་ཨ་ནི་སྦེ་བཞག་པའི་ཤུལ་ཏེ་ལེགས་ཤོམ་ཨིན་མས་ཟེར་བའི་ཤུལ་ཏེ་ག་ར་གིས་སེམས་ཁར་མནོ་ཡི་ཟེར་སླབ་མས། ཏེ་ལེགས་ཤོམ་ཨིན་ན་མེན་ན། དེ་ལས་ཏེ་ཨ་ཁུ་སྤྱི་དཔོན་གྱིས་ཐག་བཅད་དེ་གི་སྦེ་ཅིག་གསུངས་ཟེར། ད་ཨ་ནི་ཁོ་གིས་གསུངས་མི་འདི་ལུ་སྤྱི་དཔོན་གྱིས་གསུངས་མི་འདི་ལུ་རྟ་རྒྱུག་བཏང་ནི་ཨིན་ན་ག་ཅི་འབད་ནི་ཨིན་ན། ཨ་ནི་ཁོ་གིས་གསུངས་མི་འདི་ལུ་ཐག་བཅད་དེ་གི་སྦེ་ཆ་བཞག་ནི་ཨིན་ཟེར་ག་ར་གིས་ཨ་ནི་སྦེ་མནོ་བསམ་བཏང་སྦེ་སྡོད་མ་བཏུབ་ཅིག་ལུ་ཏེ་ཁ་ལུ་ག་ནི་ཡང་མ་ཐོན་པར་སྦེ་ཨ་ནི་སྡོདཔ་ད་ལུ་ད་ཨ་ཁུ་སྤྱི་དཔོན་འདི་གིས་དེ་ལས་ཏེ་ཟེར་ད་ཁོ་ཡང་མནོ་བསམ་བཏང་ཡི་ཟེར་སླབ་མས། ཡ་ལུང་བསྟན་ནང་ཡོད་དོ་མས། ཏེ་སྤྱི་དཔོན་གྱི་མ་འོངས་ལུང་བསྟན་ནང་ལུ་ད་12ལོ་ལ་ཅང་ཤེས་འགུགས་ཟེར། རྒྱན་ཤ་རི་རྩེ་ནས་ཉི་མ་འཆར་ཟེར། དེ་བར་དུ་མཚོ་གཉིས་ཤུབས་ན་དྲང་ཟེར། སྤྱི་དཔོན་གྱི་ཏེ་མ་འོངས་ལུང་བསྟན་ནང་ལུ་ཨ་ནི་ཡོད་ཟེར་མས། 12ཀྱི་ལོ་ལུ་ད་ཅང་ཤེས་འདི་ཚུར་བཀུག་དགོ་ཟེར། དེ་ལས་ཏེ་རྒྱན་ཤ་རི་རྩེ་ལས་ཉིམ་ཤར་ཏེ་ཤར་འོང་ཟེར། ཨ་ནི་གི་བར་ན་ཀོ་ལུ་དེ་ལས་ཏེ་གྱི་ཅུ་མཚོན་ག་ཅི་ཨིན་ཟེར་ཅི་རུང་ར་ཤུབས་ཁོག་ནང་བཙུགས་བཞག་ཟེར་མི་གི་ལོ་རྒྱུས་ཨ་ནི་སྦེ་ཏེ་མ་འོངས་ནང་ད་ཨ་ནི་ལུང་བསྟན་འདི་ད་འབདན་དེ་ཁ་ལས་ཇོ་རུ་འདི་དགུང་ལོ་12ཡར་སོ་ཡི་ཟེར་ཨིན་པས་ལགས། ད་དུས་ཚོད་བབ་ཨིན་པས་ཟེར་མི་གི་ད་ལུང་བསྟན་འདི་དུས་ལ་བབ་ཨིནམ་ཧ་གོ་ཞིནམ་ལས་དེ་ལས་ཏེ་སྤྱི་དཔོན་གྱིས་ད་ཇོ་རུ་འདི་ལུ་རྟ་རྒྱུག་བཏང་ནི་གི་དོན་དག་ལུ་སྤྲུལ་པའི་གི་རྟ་ཅིག་བཟུང་དགོ་པའི་གི་ལོ་རྒྱུས། སྤྲུལ་པའི་གི་རྟ་ཅིག་ཚུར་བཀུག་དགོ་པའི་གི་ལོ་རྒྱུས་ཨ་ནི་འདུག། ད་འབདན་དུས་ལུ་བབ་ཨིན་པས་ཟེར། ཨིན་རུང་ར་ཏེ་ཇོ་རུ་འདི་གིས་རྟ་འདི་ད་ལྟོ་ཡང་བཟུང་། ཇོ་རུ་འདི་ལུ་རྟ་འདི་ད་ལྟོ་ཡང་ཐོབ་པའི་ལོ་རྒྱུས་མིན་འདུག་ཟེར། རྟ་འདི་མ་ཐོབ་པ་ཅིན་རྒྱལ་འདི་ཨ་ནི་རྟ་གཡུ་བྱ་འདི་གི་ལས་བང་འགྲན་ཚུགས་མི་ཕུད་རྡོག་གཅིག་ར་མི་ཐོན་ཟེར། ད་རྟ་རྒྱུག་འདི་བཏང་ནི་གི་དུས་ཚོད་རན་ར་རན་མས། ཨིན་རུང་ར་ཨ་ཙི་ཙི་ཕར་འཕུལ་རྐྱབ་དགོ་པས་ཟེར། དེ་ལས་སྤྱི་དཔོན་གྱིས་ཨ་ནི་སྦེ་ཐུགས་བཞེད་གནང་མི་ཤུལ་ད་དེ་ལས་ཏེ་སྤྱི་དཔོན་གྱིས་གནམ་མེད་ས་མེད་ཐུགས་དགྱེས་པའི་ཚུལ་གྱིས་སྦེ་ཞལ་འཛུམ་ཤིག་ཤིག་སྦེ་འབད་ཤུལ་ཏེ་གདོང་ཞལ་འཛུམ་གྱིས་གང་། དེ་ལས་ཏེ་བྱང་ཁོག་དྲོད་ཕབ་ཕབ་སྦེ་འབད་ཤུལ་དེ་ལས་འབད་དེ་སྤྱི་དཔོན་འདི་གིས་གསུངས་ཡི་ཟེར་མས། ཡ་ཟེར། ཨིན་པས་ཨིན་པས་ཟེར། ཐར་པའི་ཟོར་ནང་ཁྱོད་ཀྱིས་སླབ་མི་གི་བློ་འདི་ལུ་མ་བདེནམ་ག་ནི་མིན་འདུག་ཟེར། སེང་ལྕམ་འདི་ངོ་རིས་ལེགས་ར་ལེགས། མིང་གཏམ་ཆེ་ར་ཆེ་ཟེར་སླབ་མས། ཁྱེད་ཀྱི་ཁ་ལུ་སེང་ལྕམ་གྱི་སྡེ་ཚན་འདི་ཨིན་མས་པ། ད་སེང་ལྕམ་གྱི་ཨ་པ་གི་ཨ་ནི་ལྕང་ལོ་སྟོན་པ་འདི་ནོར་འདི་ཆེ་ར་ཆེ། ང་བཅས་གླིང་ལུ་བར་ཆད་མང་ར་མང་། ཨ་ནི་གསུམ་གཅིག་ཁར་ལུ་འཛོམས་ར་འཛོམས་ཤིག་ལོ་ཟེར། ད་ག་དེ་སྦེ་ཨིན་ཟེར་ཅི་རུང་ར་ད་རུང་ཁྲོ་ཐུང་ལུ་ལུང་བསྟན་འདི་བབས་ཤིག་ལོ། ད་ལུང་བསྟན་བཟུམ་སྦེ་ར་རྟ་རྒྱུག་འདི་དེ་ལས་བཏང་ར་བཏང་ར་ལེགས་ཤོམ་ཨིན་ཟེར། ད་རྟ་རྒྱུག་བཏང་ནི་གི་སྐུ་བཟུམ་སྦེ་རྒྱལ་བཟུམ་སྦེ་ད་དེ་ལས་ཏེ་སེང་ལྕམ་བཞག་སྦེ་འབད་མི་འདི་ལུ་མ་བཏུབ་མིན་འདུག་ཟེར། ཨིན་ཟེར་ཅི་རུང་ར་ད་ལྟོ་དུས་ཚོད་ཨ་ཙི་ཙི་ཧ་ར་ཧ་ཡི་ཟེར། གནམ་དགུན་ཨིན་དོ་མས། དེ་འབད་ནི་འདི་གིས་རྟ་རྒྱུག་འདི་བཏང་ར་བཏང་ནི་ཨིན། ཁྲོ་ཐུང་གིས་སླབ་མི་འདི་ལུ་བདེན་ར་བདེན་མས། ལྷ་ཡི་ལུང་བསྟན་འདི་ལུ་འཁྲུལ་བ་མིན་འདུག། དེ་གནམ་མེད་ས་མེད་ལེགས་ཤོམ་མས། དེ་འབདཝ་ད་ལུ་ད་རེས་གནམ་དགུན་གྱི་དུས་ཚོད་ཨིན་པས་ཟེར། གནམ་དགུན་གྱི་དུས་ཚོད་འདི་ནང་ལུ་རྟ་རྒྱུག་བཏང་པ་ཅིན་ལེགས་ཤོམ་མས་ཟེར། རྟ་རྒྱུག་བཏང་ལ་གིམ་སྟེ་རྒྱུག་འགྱོ་བ་ཅིན་ལམ་ག་ར་ཁ་བ་གིས་གང་སྡོདཔ་མས་ཟེར། རྟ་རྒྱུག་བཏང་ལུངམ་གིམ་རྒྱུག་འགྱོ་བ་ཅིན་ལུངམ་ག་ར་ཁྱེགས་ཀྱིས་གང་སྡོདཔ་མས་ཟེར། རྟ་རྒྱུག་བཏང་ཐང་ནང་ཕར་རྒྱུག་པ་ཅིན་ཐང་ག་ར་ཐལ་བ་གིས་གང་སྟེ་གི་སྦེ་ཐལ་རླུང་ལང་སྡོདཔ་མས། ད་དེ་འབད་ནི་འདི་གིས་ད་དུས་ཚོད་ཨ་ནེམ་ཅིག་ནང་ལུ་དེ་ལས་རྟ་རྒྱུག་བཏང་པ་ཅིན་རྩ་ལས་ལེགས་ཤོམ་མས། གནམ་དགུན་འབད་ནི་འདི་གིས། ད་ཨ་ནི་རྟ་རྒྱུག་བཏང་པ་ཅིན་དེ་ལས་ཏེ་ཁཝ་ནང་ཐིམ། ཁྱེགས་ཀྱིས་སྒྱེ་ད་རྐྱབ། དེ་ལས་ཏེ་ཐལ་སི་གི་འོག་ལུ་ཕར་འཛུལ། རྟ་དང་མི་དང་མ་མཐོང་པར་སྦེ་དེ་ལས་ཏེ་རྟ་དང་མི་གཉིས་ཆ་ལུ་ར་དེ་ལས་ཉེན་ཁ་ཐོན་འབོབ་རུ་ནི་གི་ཉེན་ཁ་ལེ་ཤ་ཡོད་ཟེར། དེ་འབད་ནི་འདི་གིས་ རྟ་རྒྱུག་འདི་ཨ་ཙི་ཙི་ཕར་འབད་ཤིག་ཟེར། ཨ་ཙི་ཙི་ཕར་ཕུལ་ཞིན་ན་སྦེ་འབད་གེ་མནོ་ཟེར། ཨིན་རུང་ར་ང་བཅས་ཨ་ནི་གི་ཟླཝ་འདི་གི་ཚེས་15་ལུ་དོ་རུང་ང་བཅས་ར་ཆ་ཁྱབ་གླིང་སྟོད་སྨད་བར་གསུམ་ག་ར་ཚར་གཅིག་གཅིག་ཁར་འཛོམས་ཞིན་ན་སྦེ་རྒན་གཞོན་བར་གསུམ་དེ་ལས་ཡར་མཐོ་དབང་ཆེན་དཔོན་མར་དམའ་དེ་ལས་ཉམ་ཆུང་ཚུན་ཚོད་ནང་འཁོད་ལུ་ག་ར་གཅིག་ཁར་འཛོམས་ཞིན་ན་སྦེ་ང་བཅས་ར་ཆ་ཁྱབ་དགའ་སྟོན་བཟུམ་ཅིག་བརྩི། གཏམ་དང་ལོ་རྒྱུས་འདི་ཚུ་ཞིབ་ཆ་སྦེ་སླབ་སྦེ་ཞིནམ་དེ་ལས་འདི་ཐག་བཅད་ཨ་ནི་སྦེ་བཅད་གེ་ཟེར། ད་རེས་ཨ་ནེམ་ཅིག་སྦེ་མཇུག་བསྡུ་ཤིག་ཟེར། ཚེས་15་ལུ་ཚར་གཅིག་འཛོམས་གེ་མནོ་ཟེར། ད་ཨ་ནི་སྦེ་གསུངམ་ད་ལུ་ཏེ་དེ་ནང་འཛོམས་མི་གི་དཔའ་བརྟུལ་རྒན་གཞོན་མི་ཕུ་ནུ་ག་ར་གིས་ཏེ་སྤྱི་དཔོན་གྱིས་གསུངས་མི་འདི་ལུ་ཨ་ནི་སྦེ་དེ་ལས་ཏེ་ཐག་བཅད་སྦེ་དེ་ཚེ་གི་གྲོས་ཐག་འདི་ད་ཨ་ནེམ་ཅིག་སྦེ་བཅད་སྦེ་འབད་ཞིནམ་དེ་ལས་གླུ་ཨ་ནེམ་ཅིག་སྦེ་མཇུག་བསྡུ་སྦེ་དེ་ལས་རང་རང་སོ་སོ་ཏེ་རང་རང་སོ་སོ་གི་ས་གོ་ནང་ལུ་ལོག་སྟེ་གི་སྦེ་བྱོན་ཅི་ཟེར་ཨིན་པས་ལགས། ད་དེ་ལས་ཏེ་ཁྲོ་ཐུང་ཁོ་རའི་གི་བློན་པོ་ཨ་ཁུ་དེ་ལས་ཐར་པའི་ཟོང་ནག་ཟེར་མི་འདི་གིས་ལོག་སྟེ་གི་སྦེ་ཏེ་ཡར་ཁྲོ་ཐུང་གི་ལོ་རྒྱུས་ཞུཝ་ད་ལུ་ཁྲོ་ཐུང་འདི་གནམ་མེད་ས་མེད་སེམས་དགའ་ར་ཡི་ཟེར་སླབ་མས། རྟ་རྒྱུག་བཏང་ནི་ཨིན་ཟེར་མི་འདི་ཁ་བཟེད་ཞིནམ་ལས་རྟ་རྒྱུག་འདི་ཁོང་འདི་ཁོ་གིས་རྒྱལ་ཁ་ཐོབ་ར་ཐོབ་འོང་ཟེར་མནོ་བསམ་བཏང་མི་ཤུལ་ཁྲོ་ཐུང་ཨའོ་ལྷ་རྟ་མགྲིན་གྱི་ལུང་བསྟན་འདི་ལུ་འཁྲུལ་པ་མིན་འདུག་སྨ་རེ་ཟེར། ལུང་བསྟན་འདི་རྟ་མགྲིན་གྱི་ལུང་བསྟན་ཐད་རི་བ་རི་ཨིན་པས་ཟེར་ཞིནམ་ཁོ་གནམ་མེད་ས་མེད་ཡིད་ཆེས་ཏེ་གི་སྦེ་ད་ཨ་ནི་སྦེ་ཏེ་དེ་སྦེ་སྡོད་ཅི་ཟེར་ཨིན་པས་ལགས། ད་དེ་ལས་ཏེ་དེ་གི་སྐབས་ལུ་ད་དེ་ལས་ཏེ་མཐོ་གླིང་དཀར་སྟོད་ལུ་དེ་ལས་ཏེ་རྒན་ཤོས་ཨ་ཁུ་སྤྱི་དཔོན་ལས་མར་འགོ་བཙུགས་ཏེ་གི་སྦེ་ཆུང་ཨ་ལོ་ཆུང་ཀུ་མན་ཆད་ཡན་ཆད་དེ་ལས་ཏེ་གོ་ས་གི་ཁ་ཐུག་ལས་མཐོ་སྟག་རོང་མན་ཆད་དམའ་བོ་གུ་རུ་ཡན་ཆད་ཟེར་ཨ་ནི་འདི་ཚུ་གིས་ག་ར་དེ་ལས་ཏེ་ཁོང་ཆ་ཁྱབ་ཀྱི་སེམས་ཁ་ལུ་ཕོ་རྒྱས་འདི་ཚུ་གི་སེམས་ཁ་ལུ་གླིང་གི་གསེར་ཁྲི་བསྣུན་ཏེ་གི་སྦེ་རྒྱལཔོ་འབད་ནི་འདི་དང་གླིང་གི་ནོར་བུ་ཆ་བདུན་བདག་འཛིན་འབད་ནི་གི་དབང་ཚད་ལེན་ནི་འདི་འོ་འདི་མི་ཡུལ་འདི་ག་ར་སེང་ལྕམ་འདི་མནའམ་སྦེ་དགོ་ནི་གི་ཐོབ་ནི་གི་འདོད་པ་འདི་ཨིན་པས་ཟེར་ཨིན་པས་ལགས། ད་ཨ་ནི་སྦེ་འབད་ནི་འདི་གིས་དེ་ལས་ཏེ་རེ་རེ་གིས་རེ་རེ་ད་འབདན་དུས་ཚོད་རེ་མེད་ངང་ལས་ཏེ་བར་ཆད་མེད་པར་སྦེ་མཐར་འཁྱོལ་ནི་གི་དོན་དག་ལུ་རྟ་འདི་ཚུ་མ་བཏུབ་བཏུབ་སྦེ་གསོ། ཕྱག་བྱིན་ཧུམ་པོ་རྐྱབ། དེ་ལས་ཏེ་རྟ་འདི་ཚུ་བཏུལ། ག་ཉན་སྦེ་རྟ་ཁ་སྲབ་ཀྱིས་རྒྱུག་ཚུགསཔ་སྦེ་བཟོ། དེ་ལས་ཏེ་བར་ཆད་དང་འདི་ཚུ་མི་འབྱུང་ནི་གི་དོན་དག་ལུ་དབང་དང་ལུང་དང་དག་ནི་གི་དོན་དག་ལུ་རང་རང་སོ་གི་ལྷ་ལུ་གསོལ་བ་བཏབ། སྡོད། དེ་ལས་རང་རང་སོ་སོ་གི་སྐྱབས་ཀྱི་བླམ་བླམ་སློབ་དཔོན་འཕགས་པའི་དགེ་འདུན་འདི་ཚུ་ལུ་སྐྱབས་ཞུ། ལྷ་ལུ་གསོལཝ་བཏབ། དེ་ལས་རང་རང་སོ་སོ་གི་མཆོད་གནས་འཚོལ། དེ་ལས་རང་རང་སོ་སོ་གི་ས་གོ་ནང་ལུ་སྡེ་ཚན་གྱི་སྡེ་ཚན་གྱི་སྐུ་རིམ་བཏང་། སྒེར་སྒེར་རང་རང་སོ་སོ་གི་སྐུ་རིམ་བཏང་། དེ་ལས་རང་རང་སོ་སོ་གི་དབང་དང་ལུང་དང་ཡར་དག་ནི་གི་དོན་དག་ལུ་ཡུལ་ལྷ་གཞི་བདག་ཨ་ནི་བཟུམ་འདི་ཚུ་ལུ་བསང་གི་མཆོད་པ་གསེར་སྐྱེམས་འདི་ཚུ་ཕུལ། མ་བཏུབ་བཏུབ་སྦེ། དེ་ལས་རླུང་རྟ་དག་ནི་གི་དོན་དག་ལུ་རླུང་རྟ་ཕྱག་ས་ལས་ཕྱག། ད་ཨ་ནི་སྦེ་ཏེ་གྲ་སྒྲིག་རྐྱབ་སྟེ་གི་སྦེ་ད་ཨ་ནི་སྦེ་བཞུགས་ཅི་ཟེར་ཨིན་པས་ལགས། ཏེ་དེ་གི་སྐབས་ལུ་གླིང་གི་མི་གནམ་མེད་ས་མེད་ཤེསཔ་མཐོངམ་རྒྱལ་པོ་མཐོང་དྲགས་ཨ་ནི་ཨ་ཁུ་སྤྱི་དཔོན་འདི་དང་དེ་ལས་ཏེ་གླིང་གི་དེ་གི་སྐབས་ལུ་གླིང་གི་བཀའ་བློན་འདི་མེན་མས་སྨོ་ལགས། གླིང་གི་བློན་ཆེན་མེན་པས། ཏེ་ཁོ་ཡང་གླིང་གི་ཡོད་ན་མེད་ན་མེད་འདན་མ་བྱང་ཁྲ་འདི། ཨ་ནི་ཁོང་གཉིས་ཀྱིས་ཏན་ཏན་ཧ་གོ་ཡི་ཟེར་སླབ་མས། སྤྱི་དཔོན་དང་འདན་མ་བྱང་ཁྲ་གཉིས་ཀྱིས་ད་འབདན་ཇོ་རུ་འདི་གླིང་གི་ཁྲི་ཁ་ལུ་བྱོན་ནི་གི་རྟགས་མཚན་ངོ་མ་སྔ་ལྟས་ཐད་རི་བ་རི་ཨིན་པས་ཟེར། རྐྱེན་ཏེ་གྲོགས་སྦེ་ཤརཝ་ཨིན་པས་ཟེར་ཧ་གོ་ཡི་ཟེར་སླབ་མས། ཏེ་རྒྱ་ཚ་ཞལ་དཀར་འདི་གིས་དེ་ཚུན་ཚོད་ར་ཧ་གོ་མ་ཚུགས་ཟེར་མས། རྒྱ་ཚ་ཞལ་དཀར་གྱི་མནོ་བསམ་ལུ་ཨིན་ཅི་མིན་ཅི་གླིང་གི་ཁྲི་འདི་ཁ་ལུ་རྒྱལ་པོའི་གི་རྒྱལ་སྲིད་འདི་ཁ་ལུ་ཇོ་རུ་འདི་མ་གཏོགས་ཅིག་ངེ་གི་ནུ་གཅུང་ཇོ་རུ་འདི་མ་གཏོགས་ཅིག་གཞན་དང་གཞན་འོང་ཐབས་རྩ་དང་སྤུ་ལས་ར་མེད་ཟེར། ཁོ་འདི་མི་དགྲ་བོ་འབད་ནི་འདི་གིས་དགྲ་བོ་གི་མནོ་བསམ་བཏང་ཐངས་དང་དགྲ་བོ་གི་ཕྱག་ལཱ་མས། ཁོ་རའི་ནུ་གཅུང་འདི་ལུ་གནམ་མེད་ས་མེད་དགའ་དགའ་ཡི་སྨོ་ཤིག་ལགས། ད་ཨ་ནི་གི་གླིང་གི་རྒྱལཔོ་འདི་ག་གིས་ཨིན་རུང་གུ་གིས་ཨིན་རུང་ར་འབད་ཐབས་ར་མེད། ཨིན་ཅི་མིན་ཅི་ར་གླིང་གི་རྒྱལཔོ་འདི་ཇོ་རུ་འདི་གིས་ར་འབད་ར་འབད་དགོ་ཟེར། ད་ག་དེམ་ཅིག་སྦེ་རྟ་རྒྱུག་བཏངམ་ད་ལུ་རྟ་འདི་རྟ་གཡུ་བྱ་འདི་གི་རྟ་ལས་རྩ་ལས་མེད། རྟ་འདི་རྩ་ལས་བདའ་མི་ཟིན། ད་རྒྱལ་ཁབ་འདི་གདོང་བཙན་འདི་ལུ་ཤོར་ནི་གི་དོགས་པ་ཅིག་ཡོད་ཟེར། ཁོ་ཡང་རྒྱ་ཚ་ཞལ་དཀར་འདི་བློ་ཨ་ཙི་ཙི་ཐེ་ཚོམ་ཚ་ཚུ་ཅིག་སྦེ་བྱིའུ་ཅིག་བཟོ་ར་བཟོ་ནི་ཨིན་པས་ཟེར། ཏེ་ད་རྒྱལཔོ་འདི་ཨིན་ཅི་མིན་ཅི་ཇོ་རུ་འདི་བསྐོ་དགོ། ག་དེམ་ཅིག་སྦེ་རྟ་རྒྱུག་བཏངམ་ད་ལུ་རྟ་རྒྱུག་འདི་གདོང་བཙན་འདི་རྒྱལ་སོང་པ་ཅིན་བྱིའུ་ལོང་སྟེ་ཨིན་རུང་ར་ཕྱད་དང་རྐྱབ་སྟེ་ར་ཨིན་རུང་ར་ དེ་ལས་ཏེ་གླིང་གི་རྒྱལ་ས་འདི་ཁ་ལུ་ཨིན་ཅི་མིན་ཅི་ཇོ་རུ་འདི་བསྐྱལ་དགོ། ད་འབདན་ག་དེ་སྦེ་འབདཝ་དྲག་ག་ཟེར་གི་ཁོ་ཡང་ཐེ་ཚོམ་གྱི་ངང་ལུ་སྦེ་ཏེ་རྒྱ་ཚ་འདི་ཨ་ནི་ཚ་ཚུ་ཅིག་སྦེ་བཞུགས་ཅི་ཟེར་ཨིན་པས་ལགས། ད་དེ་ལས་ཏེ་དེ་ཚེ་གི་ཚེས་15ཨིན་མས་ལགས། ཟླཝ་12པའི་གི་ཚེས་15ཕོག་པས་ཟེར་ཨིན་པས་ལགས། གནམ་ལོ་འདི་འབད་བ་ཅིན་གནམ་ལོ་ས་གླང་ཨིན་ཟེར་སླབ་མས། གནམ་ལོ་ས་གླང་གི་ལོ་ད་ཨ་ནི་ཟླཝ་12པའི་གི་ཏེ་ཚེས་15། ད་ཁྲོ་ཐུང་འདི་ཏེ་ག་དེམ་ཅིག་ལགཔ་དམ་ག་དེམ་ཅིག་བཅའ་ཅི་ཨིན་ཟེར་ཅི་རུང་ར་ད་དེ་ལས་ཏེ་ཏེ་ཁོ་གི་རེ་བ་ལུ་ཏེ་ཁོ་གིས་ཐོབ་པའི་གི་རེ་བ་འབད་ཞིནམ་ཏེ་གནམ་མེད་ས་མེད་ལགཔ་ཡང་དྲགས་ཨིནམ་སྦེ་འབད་ཞིནམ་དེ་ལས་ཏེ་ས་གོ་འདི་ཡང་ཁོང་གི་ས་གོ་ནང་སྦེ་འཛོམས་ཡི་ཟེར་མས། སྟག་རོང་གི་ལས་སྒོར་ཟེར་ཏེ་ཏེ་མ་རུང་སྤྱིར་བཏང་གི་གླིང་གི་ག་ར་འཛོམས་སའི་གི་ས་གོ་འདི་ནང་མེན་མས། ད་རེས་འདི་ནང་ལུ་འཛོམས་འདུ་རྐྱབ་ཞལ་འཛོམས་གནང་། ཨ་ནི་ནང་ལུ་ཏེ་སྦྱིན་བདག་འདི་ཁོང་ཨིན་ཟེར་སྦྱིན་བདག་ཐོན་མི་ཤོང་། ཏེ་ས་གོ་འདི་ཨ་ནི་ཁོང་གི་ས་གོ་ནང་སྦེ་འབད་ཞིནམ་ད་ཏེ་ཆེཝ་དེ་ལས་བླ་མ་དེ་ལས་ཏེ་བླམ་དགུང་གི་ཉི་ཟླ་ཟེར་ཏེ་ཆོས་ལྡན་གྱི་རྒྱལ་ཁབ་ནང་འབད་ནི་འདི་གིས་ཏེ་བླམ་ཆོསཔ་འདི་ཚུ་ཡང་ཏེ་མེད་ཐབས་མེདཔ་ཅིག་ར་མས། ཏེ་ད་ཨ་ནི་གི་འདི་ཚུ་གི་བླམ་ཆོསཔ་འདི་ཚུ་ཡང་གདན་དྲངས། དེ་ལས་འདི་དང་བསྟུན་ཏེ་སྦེ་གི་དེ་ལས་ཏེ་ཕམ་རྒས་ཤོས་འདི་ཚུ་ལུ་བླ་མ་དགུང་གི་ཉི་ཟླ་ཟེར་ཕ་ཁུ་རིགས་ཀྱི་ལྷུན་པོ་ཟེར་དེ་ལས་ཏེ་མ་ཚོགས་ཚོགས་ལ་དར་ཤ་ཟེར་ཏེ་ཨམ་དེ་ལས་ཏེ་རྒས་ཤོས་སྨན་ཆུང་བུམོ་འདི་ཚུ་ག་ར་འབོ། དེ་ལས་སྟག་ཤར་གཞོནམ་དེ་ལས་ཏེ་ད་ཨ་ནི་འདི་ཚུ་འབོ། སྨན་ཆུང་བུམོ་གནམ་བྱཱར་གྱི་མེ་ཏོག་བཟུམ་འདི་ཚུ་ག་ར་འཛོམས་ཏེ་གི་སྦེ་ཏེ་ག་ར་འདི་ནང་ལུ་ཏེ་ནམ་མཁའ་ལས་མར་ཁཝ་འབབ་དོ་བཟུམ་ཟེར་ས་ཁ་ལས་ཡར་ད་ཏེ་གི་སྦེ་ཆུ་ཐོན་དོ་བཟུམ་བར་ན་ཁོ་ལས་སྤྲིན་འདུ་འདུ་སྟེ་འདུ་སྟེ་གི་སྦེ་དེ་ལས་འདི་ནང་འཛོམས་དགོ་མི་འདི་ཚུ་ག་ར་གཅིག་ཁར་འཛོམས་ད་ལུ་ད་ཨ་ནི་ཏེ་གྱལ་གྱི་ཐོབ་ཐང་ག་ཏེ་ག་ཏེ་བཞུགས་ནི་ཨིན་ན་ག་ཏེ་ལྟག་ལས་ག་བཞུགས་ནི་ཨིན་ན་དེ་གི་འོག་ལས་ག་བཞུགས་ནི་ཨིན་ན་ཏེ་ཨ་ནི་ཏེ་གཟུགས་ཤེས་ཡེངས་མེད་ལྷ་དར་ཟེར་མི་འདི་ལུ་ཏེ་ཕོགཔ་ཨིན་ཟེར་མས་པ། གྱལ་བཅད་ནི་གི་ཨ་ནི་ཏེ་གྱལ་གྱི་རིམ་པ་འདི་འོང་ཟེར། ད་ཨ་ནི་ཁོ་གིས་དེ་ལས་ཏེ་བཞུགས་གྲལ་གྱི་ནང་གྱལ་འདི་ག་དེ་སྦེ་བཅད་ནི་ཨིན་ན་གི་སྐོར་ལས་ཏེ་དང་པ་ར་ཨ་ནི་དེ་ལས་ཏེ་གཟུགས་ཤེས་ཡེངས་མེད་ལྷ་དར་ཟེར་མི་འདི་གི་བཞུགས་གྲལ་གྱི་གྱལ་གྱི་བཀོད་པ་འདི་ཏེ་ག་དེ་སྦེ་འབད་ནི་ཨིན་ན་གི་དོན་དག་ལུ་ཏེ་ཁོ་གིས་གླུ་ཅིག་བཏང་ཡི་ཟེར་ཨིན་པས་ལགས། ལགས་སོ་ལགས། ད་རེས་ཨ་ནཱ་བཞག་ད་གེ་ལགས།